སྐུ་གཟུགས་བཟང་པོ། འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་ད་རིས་གློག་བརྙན་ཐུང་ཀུ་ཅིག་ཏེ་བཟོ་སྟེ་གི་ཕུལ་དོ་ཟེར་ཞུ་ནི་སྦེ་ཨིན། དེ་ཡང་ད་རིས་ནངས་པ་འཇིག་རྟེན་འཛམ་བུ་གླིང་འདི་ནང་ལུ་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་ཁམས་དང་མོས་པ་སྣ་ཚོགས་པ་ལུ་བརྟེན་ཏེ་ཏེ་ལཱ་འདྲ་མིན་སྣ་ཚོགས་ཅིག་འབད་འོང་། དེ་ལས་བརྟེན་ཏེ་གི་སྦེ་ང་བཅས་ར་གི་བསོད་ནམས་དེ་ཚུ་མར་ཟད་འགྱོ་བའི་གི་དུས་ཚོད་ཨིན་པས། ད་ཨ་ནི་ལས་བརྟེན་ཏེ་གི་སྦེ་ཏེ་འཇིག་རྟེན་འཛམ་བུ་གླིང་ས་གནས་ཐེམ་ཐེ་ཁ་ལས་ཕར་ཏེ་ད་འབྱུང་བ་བཞི་གི་འཇིགས་པ་དང་ནད་ཡམས་ཚབས་ཆེན་པོ་དེ་ཚུ་ལེ་ཤ་ཅིག་དེ་སྦེ་བྱུང་དང་འབྱུང་བཞིན་པ་འདུག། ཏེ་ལྷག་པར་དུ་ད་རིས་ནངས་པ་ང་བཅས་ར་གི་ཁྱིམ་ཚང་རྒྱལ་ཁབ་རྒྱ་ནག་ནང་ན་ལུ་ཏེ་ནད་ཡམས་ཚབས་ཆེན་པོ་ཅིག་ཏེ་བྱུང་སྟེ་ཡོད་པའི་གི་གནས་ཚུལ་དེ་ཚུ་འགྱོ་དང་འགྱོ་བཞིན་པ་འདུག། ད་ཨ་ནི་འབདཝ་ད་ཨ་ནི་དེ་ཚུ་གི་ཐད་ཁར་ལུ་ང་བཅས་ར་ཆ་ཁྱབ་ཀྱིས་ད་གཅིག་གིས་གཅིག་ལུ་གྲོགས་རམ་དང་ད་རྒྱབ་སྐྱོར་གྱི་ཐོག་ལས་སྦེ་ཏེ་སྔོན་འགོག་འབད་དགོཔ་དེ་ག་ནི་བ་གལ་ཆེ་དོ་བཟུམ་སྦེ་དེ་སྦེ་ཚོརཝ་མས། ད་ཨ་ནི་འབད་ནི་དེ་གིས་ཏེ་ང་ར་གིས་ནཱ་བུ་ལུ་ཕན་ཐོགས་པའི་གི་བསམ་པ་ཀུན་ནས་བསླངས་ཞིནམ་ལས་ནད་ཡམས་ཚབས་ཆེན་པོ་ཨ་ནི་དེ་ཚུ་ག་དེ་སྦེ་ཏེ་སྔོན་འགོག་འབད་ཐབས་ཀྱི་བཅོ་ཐབས་དེ་ཚུ་ག་དེ་སྦེ་ར་ཡོདཔ་ཨིན་ན། ད་ཨ་ནི་སྐོར་ལས་མདོར་བསྡུས་ཅིག་མར་ཞུ་ནི་སྦེ་དེ་སྦེ་མནོ་བསམ་བཏང་ཡི་ཟེར་ཞུ་ནི་ཨིན་ལགས། ད་ཞུཝ་ད་ཏེ་ཕྱི་དང་འབྲེལ་བའི་གི་སྐོར་ལས་ཏེ་ང་གནམ་མེད་ས་མེད་ཞུ་ནི་ག་ནི་མེད། ཏེ་ཨིན་རུང་ཡང་ཏེ་ང་ནང་པའི་གི་དགེ་སློང་ཅིག་འབདཝ་ལུ་བརྟེན་ཏེ་གི་སྦེ་ནང་པའི་ཆོས་དང་འབྲེལ་བའི་ཐོག་ལས་ག་དེ་སྦེ་ར་ཡོདཔ་ཨིན་ན་ད་དེའི་སྐོར་ང་མདོར་བསྡུས་ཅིག་ཞུ་གེ་ཟེར་ཞུ་ནི་སྦེ་ཨིན། དེ་ཡང་ད་ཧེ་མ་གི་ལོ་རྒྱུས་ཅིག་ཞུ་བ་ཅིན་ཧེ་མ་ཡར་བོད་ལུ་ཏེ་ད་ཆོས་རྗེ་ཆེན་པོ་གི་གདན་ས་དཔལ་ལྡན་ས་སྐྱ་པའི་གི་གདན་ས་ཆེན་པོ་གི་ནང་ན་ལུ་ཏེ་ནད་ཡམས་ཚབས་ཆེན་པོ་མི་རིགས་ག་ཅི་ལོ་རིགས་མ་འདྲ་བ་ལེ་ཤ་ཅིག་བྱུང་སྟེ་གི་སྦེ་ད་གདན་ས་འདི་ཕར་སྟོང་ནི་གུ་ར་ལྷོདཔ་ད་ལུ་ཏེ་ག་དེ་སྦེ་སྨན་བཅོས་རིམ་གྲོ་ག་དེ་སྦེ་འབད་རུང་མ་པ་ལས་ར་ཏེ་ད་དྲག་མ་ཚུགས་པར་མཐའ་མའི་མཐའ་མཇུག་ལུ་ཏེ་ད་སངས་རྒྱས་དངོས་འབྲོ་སྟོན་ཆེན་པོ་ཏེ་ད་གྲུབ་ཐོབ་ཐང་སྟོང་རྒྱལ་པོ་གིས་ཏེ་ད་ཡར་ལས་མར་ནད་སྒྲོལ་མའི་གི་སྨོན་ལམ་ཅིག་གནང་ཞིནམ་ལས་ད་ཨ་ནི་འདི་ཉམས་སུ་བླངས་ཏེ་གི་སྦེ་ཏེ་ད་ནད་ཡམས་དེ་ཚུ་ག་ར་ཞི་ཞིནམ་ལས་ཏེ་བདེ་སྐྱིད་ཀྱི་ཉི་མ་ཤར་བའི་གི་ཏེ་ལོ་རྒྱུས་དངོས་སུ་སྦེ་དེ་སྦེ་ཡོད། ད་ཨ་ནི་ལས་འགོ་བཙུགས་ཏེ་གི་སྦེ་ཏེ་ཨ་ནི་སྨོན་ལམ་འདི་གི་མིང་དུ་ལས་ཡང་ཏེ་ད་ས་སྐྱའི་ནད་སྒྲོལ་མའི་སྨོན་ལམ་ཟེར་ཏེ་མིང་ཡང་དེ་སྦེ་ཐོབ་སྟེ་གི་སྦེ་འདུག། ད་ཨ་ནི་འབདཝ་ད་ད་ཨ་ནི་གི་སྨོན་ལམ་འདི་ང་བཅས་ར་གིས་དད་པ་དང་ཡིད་ཆེས་ཀྱི་ཐོག་ལས་སྦེ་ཉམས་སུ་བླངས་དོ་བཟུམ་ཅིག་འབད་བ་ཅིན་ཏེ་ཏན་ཏན་ཏེ་ནད་ཡམས་དེ་ཚུ་འགོག་ནི་ལུ་ཕན་ཐོགས་སྦོམ་སྦེ་ར་ཡོད་དོ་ཨིན་པས་ཟེར་དེ་སྦེ་ཞུ་ནི་སྦེ་ཨིན། ད་ཨ་ནི་འབད་ནི་དེ་གིས་ཏེ་ཨ་ནི་དེ་ཏེ་ང་ངོ་སྤྲོད་ཅིག་སྦེ་ཞུ་གེ་ཟེར་ཞུ་ནི་ལགས། ད་ཨ་ནི་སྨོན་ལམ་མ་བཏང་པའི་ཧེ་མ་ལུ་དང་པ་ར་ཏེ་སྐྱབས་འགྲོ་དེ་བཏང་དགོ་ཟེར་ཞུ་ནི་སྦེ་ཨིན། ཏེ་སྐྱབས་འགྲོ་དེ་འབད་བ་ཅིན། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་བླ་མ་སངས་རྒྱས་རིན་པོ་ཆེ་ལ་སྐྱབས་སུ་མཆིའོ། སངས་རྒྱས་ཆོས་དང་དགེ་འདུན་རྣམས་ལ་སྐྱབས་སུ་མཆིའོ། བླ་མ་ཡི་དམ་མཁའ་འགྲོའི་ཚོགས་ལ་སྐྱབས་སུ་མཆིའོ། རང་སེམས་སྟོང་གསལ་ཆོས་ཀྱི་སྐུ་ལ་སྐྱབས་སུ་མཆིའོ་ཟེར། ཏེ་ཨ་ནི་སྐྱབས་འགྲོ་དེ་བཏང་ཞིནམ་ལས་ཏེ་སྐྱབས་འགྲོ་དེ་ཚར་གསུམ་ཚར་བདུན་ཚར་21་ཏེ་ག་དེ་སྦེ་བཏང་ད་རུང་བཏུབ་ཟེར་ཞུ་ནི་སྦེ་ཨིན། ཏེ་ཉུང་མཐའ་ལས་ཚར་གསུམ་དེ་ངེས་པར་དུ་བཏང་དགོ་ཟེར། དེ་ལས་ཨ་ནི་གི་ཤུལ་ལས་ཏེ་སྤྱན་རས་གཟིགས་ཀྱི་གཟུངས་ཨོཾ་མ་ཎི་པདྨེ་ཧཱུྃ་ཨོཾ་མ་ཎི་པདྨེ་ཧཱུྃ་ཨོཾ་མ་ཎི་པདྨེ་ཧཱུྃ། ཏེ་མ་ཎི་དེ་ཏེ་ད་ཉུང་མཐའ་ལས་ཏེ་ད་ཆེམ་ཀོ་ར་གཅིག་108་དེ་ངེས་པར་དུ་བསག་གནང་དགོ། དེ་ལས་མངམ་ག་དེམ་ཅིག་བསག་ཚུགས་བསག། དེའི་ཤུལ་ལས་ཏེ་ད་ནད་སྒྲོལ་མའི་གི་སྨོན་ལམ་དེ་དངོས་སུ་དེ་མར་གནང་ནི་ཨིན་པས། ལས་དང་གློ་བུར་རྐྱེན་ལས་གྱུར་པ་ཡི། གདོན་དང་ནད་དང་འབྱུང་པོའི་འཚེ་བ་སོགས། སེམས་ཅན་ཡིད་མི་བདེ་བའི་ནད་རྣམས་ཀུན། འཇིག་རྟེན་ཁམས་གསུམ་སྐྱོང་བར་མ་གྱུར་ཅིག། ཇི་ལྟར་གཤེད་མ་ཁྲོས་པས་གསོད་བྱེད་བཞིན། སྐད་ཅིག་ཙམ་ལ་ལུས་གསུམ་འབྲལ་བྱེད་པའི། སྲོག་འཕྲོག་ནད་ཀྱི་སྡུག་བསྔལ་ཇི་སྙེད་འཇིག་རྟེན་ཁམས་སུ་འབྱུང་བར་མ་གྱུར་ཅིག། ཇི་ལྟར་གཤིན་རྗེའི་ཁ་ནང་ཚུད་པ་དང་། ནད་ཀྱིས་མི་གཙང་ཐོད་པ་དྲལ་བྱེད་པ། ཉིན་གཅིག་པ་དང་རྟག་པར་རིམས་སོགས་ཀྱིས། ལུས་ཅན་ཀུན་ལ་གནོད་པར་མ་གྱུར་ཅིག། གནོད་པའི་བགེགས་སྟོང་ཕྲག་80་དང་། གློ་བུར་ཡེ་འདྲོག་360་དང་། 404་ནད་ལ་སོགས་པ་ཡིས། ལུས་ཅན་ཀུན་ལ་འཚེ་བར་མ་གྱུར་ཅིག། ལུས་གསུམ་བདེ་བ་མ་ལུས་འཕྲོག་བྱེད་པའི། འབྱུང་བཞི་འཁྲུགས་པའི་སྡུག་བསྔལ་ཇི་སྙེད་པ། མ་ལུས་ཞི་ཞིང་དང་དུ་ལྡན་ཐོབ། ཚེ་རིང་ནད་མེད་བདེ་སྐྱིད་ལྡན་པར་ཤོག། བླ་མ་དཀོན་མཆོག་གསུམ་གྱི་ཐུགས་རྗེ་དང་། མཁའ་འགྲོ་ཆོས་སྐྱོང་སྲུང་མའི་ནུས་མཐུ་དང་། ལས་འབྲས་བསླུ་བ་མེད་པའི་བདེན་སྟོབས་ཀྱིས། བསྔོ་བ་སྨོན་ལམ་བཏབ་ཚད་འགྲུབ་པར་ཤོག་ཟེར། ད་ཨ་ནི་ནད་སྒྲོལ་མའི་གི་སྨོན་ལམ་འདི་མར་བཏང་ཞིནམ་ལས་དེ་ལས་རང་གི་སེམས་ཀྱི་གཏིང་ལས་ར་དད་པ་དང་ཡིད་ཆེས་ཀྱི་སྒོ་ལས་སྦེ་ཏེ་ད་འཇིག་རྟེན་འདི་ན་ཡོད་པའི་གི་ནད་ཡམས་མུ་གེ་ཚབས་ཆེན་པོ་ག་ཅི་བཟུམ་ཡོད་དེ་གི་འབད་ས་ཅི་རུང་ད་ལྟ་ཉིད་དུ་ཞི་བར་ཤོག་ཟེར་བའི་གི་ཏེ་ད་ཕན་སེམས་ཀུན་ནས་དྲག་པོ་ཅིག་གི་ཐོག་ལས་སྦེ་ཏེ་ཨ་ནི་སྦེ་སྨོན་ལམ་བཏབ་འབད་བ་ཅིན་ཏན་ཏན་ཏེ་ད་ནད་ཡམས་འདི་ཚུ་ཏེ་འགོག་ཐུབ་པ་ཏེ་ཕན་ཐོགས་ཡོད་པ་འདི་ཚུ་ཞི་ཐུབ་པ་ཏེ་མ་སྐྱེས་པ་འདི་ཚུ་ཕར་བཀག་ནི་ལུ་ཏེ་གནམ་མེད་ས་མེད་ཀྱི་ཕན་ཐོགས་སྦོམ་སྦེ་ར་ཡོད་པ་འདི་ཏན་ཏན་ཏེ་ང་བཅས་ཀྱིས་ལོ་རྒྱུས་འདི་ཚུ་བལྟཝ་ད་ལུ་ཏེ་ཧ་གོ་ཚུགས་པས་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ག་ར་གིས་ར་ཏེ་ཨ་ནི་འདི་ཚུ་ཁ་ཐུག་ལུ་དུམ་གྲ་རེ་ཏེ་ཉམས་སུ་བླངས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཏེ་ད་ཕན་པ་གི་སེམས་ཀུན་ནས་བསླངས་ཞིནམ་ལས་ཏེ་དེ་སྦེ་ཞུ་དོ་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ།